ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གཽ་ཏམ་དེ་ལ་ཕྱག་འཚལ་ལོ། ལགས་སོ། ཆོས་ཀྱི་ས་བོན་གྱི་རྒྱུན་ལམ་དང་འབྲེལ་བའི་ཆོས་གྲོགས་རྒན་གཞོན་བར་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་ག་ར་ལུ་བྱོན་པ་ལེགས་སོ་ཡོད་ཟེར་ཞུ་ནི་ཨིན། དེ་དང་གཅིག་ཁར་ཏེ་ག་ར་ལེགས་ཤོམ་སྦེ་ར་བཞུགས་ཏེ་ཡོདཔ་འོང་མནོ་བའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་དང་འབྲེལ་ཏེ་ཏེ་ང་ཤཱཀྱའི་དགེ་སློང་འཇམ་དབྱངས་ཆོས་ཀྱི་རྒྱ་མཚོ་ཨིན་ཟེར་ཞུ་ནི་ལགས། ད་ད་རེས་ནངས་པ་ཆོས་ཀྱི་ས་བོན་གྱི་རྒྱུན་ལམ་གྱི་ཐོག་ལུ་སྟོན་པ་སངས་རྒྱས་བཅོམ་ལྡན་འདས་ཀྱི་མཛད་རྣམ་བདུན་ཕྲག་རེ་ལུ་ཚར་རེ་ཚར་རེ་སྦེ་ཕུལ་དང་ཕུལ་བཞིན་པ་ཡོད་པའི་གི་གྲས་ལས་ད་རེས་ཀྱི་སྐབས་སུ་བབ་པ་དེ་ཏེ་མཛད་རྣམ་19པ་དེ་ཨིན། ད་མཛད་རྣམ་19པ་དེ་ཁ་ཙ་ཁ་ཉིནམ་བདུན་ཕྲག་གཉིས་ལས་འགོ་བཙུགས་ཏེ་གི་ཕུལ་དང་ཕུལ་བཞིན་པ་ཡོད། ཏེ་ད་རེས་ཡང་ཁ་ཙ་ཁ་ཉིནམ་གྱི་འཕྲོ་མཐུད་དེ་མར་མཇུག་བསྡུ་སྦེ་ཕུལ་ནི་ཟེར་ཞུ་དོ། ད་མཛད་རྣམ་19པ་དེ་འབད་བ་ཅིན་སངས་རྒྱས་བཅོམ་ལྡན་འདས་ཁོ་ར་གི་སྤུན་ཆ་ལྷས་སྦྱིན་གྱིས་སངས་རྒྱས་བཅོམ་ལྡན་འདས་དང་དེའི་འཁོར་གཉིས་ཀྱི་བར་ན་ལུ་ད་དབྱེན་བྱས་པ་དཀྲུགས་ཤིང་ག་དེ་སྦེ་རྐྱབ་ཅི་ག་ལཱ་ངན་པ་ག་དེ་སྦེ་ར་འབད་ཡི་ག་དེ་ཚུ་གི་སྐོར་ལས་ཨིན་པ་དེ་ཁ་ཙ་ཁ་ཉིནམ་ཞུ་དོ་བཟུམ་སྦེ་ཨིན་ཟེར་ཞུ་ནི་ལགས། ད་ད་རེས་ཁ་ཙ་ཁ་ཉིནམ་གྱི་འཕྲོ་མཐུད་དེ་ད་དགེ་སློང་ལྷས་སྦྱིན་གྱིས་སངས་རྒྱས་བཅོམ་ལྡན་འདས་དེའི་འཁོར་གཉིས་ཀྱི་བར་ན་ལུ་ད་དཀྲུགས་ཤིང་རྐྱབ་ཞིནམ་ལས་ད་རེ་ཚེ་སྐབས་སངས་རྒྱས་བཅོམ་ལྡན་འདས་ཀྱིས་དགེ་སློང་ག་ར་འཁོར་དང་གཅིག་ཁར་འབག། ཁོ་ར་སངས་རྒྱས་བཅོམ་ལྡན་འདས་བཟུམ་སྦེ་བཟོ་སྟེ་གི་སྦེ་ཞུ་ད་ཨ་ནེ་སྦེ་སྡོད། དེ་བཟུམ་སྦེ་གི་ད་དགེ་སློང་ནང་ཕན་ཚུན་དཀྲུགས་ཤིང་རྐྱབ། ད་སངས་རྒྱས་ལུ་དད་པ་ལ་སོགས་པ་ད་མེདཔ་བཟོ་བཅུག་ནི་གི་ལ་སོགས་པའི་གི་ལཱ་ལེ་ཤ་ཅིག་འབད་བའི་གི་མཐའ་མ་ལུ་དེ་ལས་སངས་རྒྱས་བཅོམ་ལྡན་འདས་ཀྱི་སློབ་མ་མཆོག་ཏུ་གྱུར་པ་ཤཱ་རིའི་བུ་དང་མོའུ་འགལ་གྱི་བུ་གཉིས་ཀྱིས་མཁྱེན་ཞིནམ་ལས་དེ་ཚུ་གི་དཀའ་ངལ་དེ་ཚུ་སེལ་ཐབས་ཀྱི་དོན་ལུ་ཏེ་ད་ཕྱག་ལཱ་ལེ་ཤ་ཅིག་གནང་བའི་གི་མཐའ་མ་ལུ་དེ་ལས་ལོག་སྟེ་ར་སངས་རྒྱས་བཅོམ་ལྡན་འདས་ཀྱིས་ཁོ་ར་གི་དགེ་སློང་དེ་ཚུ་ལོག་སྟེ་སངས་རྒྱས་བཅོམ་ལྡན་འདས་ཀྱི་སྐུའི་དྲུང་དུ་ལས་ཡར་ཏེ་ད་བཅར་ཞིནམ་ལས་དེ་ལས་ཁོང་ཚུ་གི་ཆོས་ལུ་འགྱོད་པ་ཆེན་པོ་དང་ད་ཉེས་པ་དེ་ཚུ་ག་ར་ཏེ་ད་བཤགས་ཚུགས་པའི་གི་གོ་སྐབས་བྱུང་ཡི་ཟེར་ད་དེ་སྦེ་ཞུ་ཡོདཔ་སྨོ་ཤིག་ལགས། དེ་ལས་ཨ་ནི་བཟུམ་སྦེ་དེ་ལས་ཡང་ད་རུང་ཡང་ཏེ་དགེ་སློང་ལྷས་སྦྱིན་གྱིས་སངས་རྒྱས་བཅོམ་ལྡན་འདས་ལུ་ཏེ་དེ་བཟུམ་སྦེ་གི་དགྲ་ལན་ཐེངས་ལེ་ཤ་ཅིག་ཚར་ལེ་ཤ་ཅིག་སྦེ་དགེ་འདུན་གྱི་སྡེ་དཀྲུགས། ཨ་ནི་བཟུམ་སྦེ་འབད། དེ་བཟུམ་སྦེ་དེའི་སྐབས་སུ་ད་ལྟ་མ་ག་དྷའི་གི་རྒྱལ་པོ་གཟུགས་ཅན་སྙིང་པོ་དེ་བསད་ཞིནམ་ལས་ཏེ་ཁོ་ར་གི་བུ་མ་སྐྱེས་དགྲ་གིས་རྒྱལ་སྲིད་དེ་སྐྱོང་བཞིན་པའི་སྐབས་ཨིན། དེའི་སྐབས་སུ་ལྷས་སྦྱིན་དང་མ་སྐྱེས་དགྲ་དེ་ཆ་རོགས་འབད་ཞིནམ་ལས་ཏེ་དེ་ཚུ་གིས་ཡང་སངས་རྒྱས་བཅོམ་ལྡན་འདས་ལུ་གནོད་པ་གི་ཐེངས་ལེ་ཤ་ཅིག་འབད། དཔེར་ན་ད་རེ་ཚེ་སྐབས་མ་སྐྱེས་དགྲ་ལུ་ཡོད་པའི་གི་གླང་ཆེན་སྨྱོན་པ་དེ་ཚུ་བཏང་ཞིནམ་ལས་སངས་རྒྱས་བཅོམ་ལྡན་འདས་དང་དེའི་འཁོར་དེ་ཚུ་ལུ་ཏེ་གནོད་པའི་གི་ལཱ་དེ་ཚུ་འབད། ད་ཨ་ནི་བཟུམ་གྱི་རིགས་ལེ་ཤ་ཅིག་འབད། དེ་ལས་ད་ཨ་ནི་བཟུམ་གྱི་རིགས་ལེ་ཤ་ཅིག་འབད་འོངམ་ད་ལུ་དེ་ལས་མ་ག་དྷའི་གི་མི་སེར་ཚུ་གིས་ད་ལྷས་སྦྱིན་ཟེར་མི་དེ་དང་ལྷས་སྦྱིན་གྱི་འཁོར་དེ་བཟུམ་སྦེ་གི་མ་སྐྱེས་དགྲ་ཁོང་ཚུ་གིས་བསྡོམས་ཞིནམ་ལས་སངས་རྒྱས་བཅོམ་ལྡན་འདས་ལུ་ཡང་མ་རུངས་པའི་གི་ལཱ་ཏེ་ལེ་ཤ་ཅིག་འབདཝ་ཨིནམ་ཧ་གོ་ཞིནམ་ལས་དེ་ལས་མི་སེར་ཚུ་གིས་ཡང་ལྷས་སྦྱིན་དང་དེའི་འཁོར་དེ་ཚུ་རྒྱང་རིང་དུ་སྤངས་བཞག། སྤངས་པ་ལུ་བརྟེན་ཏེ་ཏེ་ཁོང་དེ་ཚུ་ལུ་བསོད་སྙོམས་ཡང་མ་ཐོབ་པའི་གི་དཀའ་ངལ་ལེ་ཤ་ཅིག་དེ་སྦེ་བྱུང་ཡི། ད་དཔེ་བཟུམ་ཅིག་འབད་བ་ཅིན་ད་ལྷས་སྦྱིན་དང་ཁོ་ར་གི་འཁོར་དེ་ཚུ་ད་མར་མི་སེར་གྱི་གཡུས་ཁ་ལས་མར་བསོད་སྙོམས་ལུ་བྱོན་པའི་གི་སྐབས་སུ་ད་ལྷས་སྦྱིན་སྡིག་ཅན་དང་དེའི་འཁོར་སྡིག་ཅན་དེ་ཚུ་བསོད་སྙོམས་ལུ་ལྷོད་དོ་བསོད་སྙོམས་ལུ་འོང་དོ་ང་བཅས་ག་ར་སྒོ་བསྡམས་སྦེ་ནང་ན་སྡོད་ཟེར་ཨ་ནི་བཟུམ་སྦེ་གི་སྐད་འུར་སྒྲ་རྐྱབ་ཞིནམ་ལས་ཁོང་ཚུ་འོངམ་ད་ལུ་མི་སེར་དེ་ཚུ་ག་ར་ཁྱིམ་ནང་འཛུལ་ཏེ་གི་སྦེ་བསོད་སྙོམས་མ་ཐོབ། ཨ་ནི་བསོད་སྙོམས་མ་ཐོབ་པ་ལས་བརྟེན་ཏེ་ཁོང་དེ་ཚུ་ལུ་ཏེ་ད་ནད་མུ་གེ་གི་ཏེ་ད་དཀའ་ངལ་དེ་ཚུ་ཡང་ལེ་ཤ་ཅིག་ད་དེ་སྦེ་བྱུང་ནུག་ཟེར་ཞུ་ནི་ཨིན་ལགས། དེ་ལས་ད་ཚར་གཅིག་འབདཝ་ད་མ་སྐྱེས་དགྲ་གི་སྤུན་ཆ་ད་ལྟོ་སྨན་པ་འཚོ་བྱེད་ཟེར་མི་ཅིག་ཡོད་ཟེར་ཞུ་ཡོདཔ་སྨོ་ལགས། ཨ་ནི་སྨན་པ་འཚོ་བྱེད་དེ་མ་སྐྱེས་དགྲ་འབད་ས་ལུ་སྐད་བཏང་། དེ་ལས་མ་སྐྱེས་དགྲ་གིས་སྨན་པ་འཚོ་བྱེད་ལུ་དྲིས་ནུག། ཁྱོད་ང་ལུ་ཙིགཔ་ཟཝ་མས་ག་ཟེར། ཁྱོད་ང་བསད་ནི་གི་མནོ་བསམ་ཡོད་ག་ཟེར། མ་སྐྱེས་དགྲ་གིས་སྨན་པ་འཚོ་བྱེད་ལུ་དྲིཝ་ད་སྨན་པ་འཚོ་བྱེད་ཀྱིས་ལན་ག་ཅི་སླབ་ནུག་ཟེར་བ་ཅིན་ང་སངས་རྒྱས་དང་ཆོས་དགེ་འདུན་ལུ་སྐྱབས་སུ་སོང་བའི་གི་མི་ཅིག་ཨིན་པ་ལུ་བརྟེན་ཏེ་ཐ་ན་འབུ་སྲིན་ཆུང་མོ་གྱོག་མོ་ཆུང་ཀུ་ཅིག་བསད་ནི་གི་མནོ་བསམ་ཡང་མེད། ཁྱོད་ར་དང་ངེའི་སྤུན་ཆ་ཨིན། ཁྱོད་བསད་ནི་གི་མནོ་བསམ་འདི་ང་ལུ་ག་ཏེ་འོང་ནི་སྨོ་ཟེར་ཨ་ནི་སྦེ་སླབ་འབདཝ་ད་ལུ་མ་སྐྱེས་དགྲ་གནམ་མེད་ས་མེད་ཧ་ལས་ཞིནམ་ལས་ཏེ་ཁྱོད་ལུ་དེ་བཟུམ་སྦེ་གི་འགྱུར་བ་འོང་དགོ་མི་ག་ཅི་ལས་བརྟེན་ཏེ་ཨིན་ན་ཟེར་བའི་གི་དྲི་བ་ལེ་ཤ་ཅིག་བཏང་བའི་གི་མཐའ་མ་ལུ་ཏེ་སྨན་པ་འཚོ་བྱེད་ཀྱིས་ཁོ་ལུ་དེ་བཟུམ་སྦེ་གི་དགེ་བའི་གི་སེམས་བྱུང་དགོ་མི་དེ་སངས་རྒྱས་དང་ཆོས་དགེ་འདུན་ལུ་སྐྱབས་སུ་སོང་བ་ལུ་བརྟེན་ཏེ་ཨིན་ཟེར་བའི་གི་ད་ལེ་ཤ་ཅིག་མར་སླབ་པའི་མཐའ་མ་ལུ་དེ་ལས་རྒྱལ་པོ་མ་སྐྱེས་དགྲ་གི་སེམས་ལུ་ཡང་ད་འགྱུར་བ་ཅིག་ཐེབས་ཞིནམ་ལས་དེ་འབད་བ་ཅིན་ཏེ་ང་གིས་ཡང་ སངས་རྒྱས་བཅོམ་ལྡན་འདས་དང་དེའི་འཁོར་འདི་ཚུ་ལུ་ཕྱག་འཚལ་ཞབས་ལུ་བཅར་ཞིནམ་ལས་འབད་བ་ཅིན་བཏུབ་ག་ཟེར་དྲིཝ་ད་ལུ་སྨན་པ་འཚོ་བྱེད་ཀྱིས་དེ་སྦེ་མ་བཏུབ་ག་ནི་མེད། ཁྱོད་ཀྱིས་དེ་སྦེ་འབད་བ་ཅིན་གནམ་མེད་ས་མེད་ཀྱི་ལེགས་ཤོམ་ཨིན་པས་ཟེར་སླབ་ཞིནམ་ལས་དེ་ལས་མ་སྐྱེས་དགྲ་དེ་ཡང་ད་སངས་རྒྱས་བཅོམ་ལྡན་འདས་ཀྱི་བཞུགས་ས་ལུ་བཅར། སྐུའི་དྲུང་དུ་ཞབས་ཀྱི་དྲུང་དུ་ཕྱག་འཚལ། དེ་ལས་ཁོ་ར་གིས་ཕ་བསད་པའི་གི་འགྱོད་པ་ཆེན་པོ་གི་སྡིག་སེམས་དེ་ཚུ་ག་ར་སངས་རྒྱས་བཅོམ་ལྡན་འདས་ལུ་ཡར་ཞུ། དེ་ལས་སངས་རྒྱས་བཅོམ་ལྡན་འདས་ཀྱིས་ཡང་མ་སྐྱེས་དགྲ་ལུ་ཆོས་གསུངས། ཡང་དག་པར་དགའ་བར་མཛད། ཡང་དག་པར་མགུ་བར་མཛད། དེ་བཟུམ་སྦེ་ཡང་དག་པའི་གི་གཟེངས་བསྟོད་ཡང་གནང་། ཏེ་ཨ་ནི་འབདཝ་ད་ལུ་དེའི་སྐབས་སུ་ད་ལྟ་མདོ་ལེ་ཤ་ཅིག་ཡོད་པའི་ནང་ན་ལས་སངས་རྒྱས་ཀྱི་མདོ་སྐད་གྲགས་ཆེ་ཤོས་ཅིག་དང་སྙན་ཤོས་ཅིག་མ་སྐྱེས་དགྲ་འགྱོད་པ་ཆེན་པོའི་གི་མདོ་ཟེར་འགྱོད་པ་བཤགས་པའི་གི་མདོ་ཟེར། ད་རྒྱལ་པོ་མ་སྐྱེས་དགྲ་ལུ་གསུངས་པའི་གི་འགྱོད་བཤགས་ཀྱི་མདོ་ཅིག་ཡོད་པས། ད་ཨ་ནི་འདི་ད་ནང་པ་སངས་རྒྱས་པའི་གི་མདོ་ནང་ན་སྐད་གྲགས་ཆེ་ཤོས་ཅིག་དེ་སྦེ་བརྩིས་ཏེ་ཡོད་ཟེར་ཞུ་ནི་ལགས། དེ་ལས་དེ་ནས་འགོ་བཙུགས་ཏེ་ཏེ་རྒྱལ་པོ་མ་སྐྱེས་དགྲ་དེ་སངས་རྒྱས་བཅོམ་ལྡན་འདས་དང་དེའི་འཁོར་འདི་ཚུ་ལུ་ཏེ་ད་ཞབས་ཏོག་བསྙེན་བཀུར་ཞུ། ཧེ་མ་ཁོ་ར་གི་ཡབ་རྒྱལ་པོ་གཟུགས་ཅན་སྙིང་པོ་བཟུམ་སྦེ་ར་སྟོན་པ་ལུ་སྦྱིན་བདག་མཛད། དགེ་འདུན་པ་འདི་ཚུ་ལུ་སྦྱིན་བདག་མཛད་དེ་གི་སྦེ་ཏེ་དེ་སྦེ་བཞུགས་ནུག་ཟེར་ཞུ་ནི་ཨིན་ལགས། དེ་ལས་ད་ཨ་ནི་བཟུམ་མའི་དུས་ཚོད་ནང་ལུ་དགེ་སློང་ལྷས་བྱིན་འདི་མ་སྐྱེས་དགྲ་གིས་བཀོ་བཞག། མི་སེར་ཚུ་གིས་བཀོ་བཞག། དེ་ལས་ཁོ་ར་ནི་སངས་རྒྱས་བཅོམ་ལྡན་འདས་གཅིག་ཁར་གྱི་སློབ་ཕྲུག་སྦེ་སྡོད་མ་བཏུབ། དེ་ལས་གཟུགས་ཁ་ལུ་དགེ་སློང་གི་ན་བཟའ་ཅིག་གྱོན་ཏེ་བསོད་སྙོམས་ལུ་འགྱོཝ་ད་བསོད་སྙོམས་མ་ཐོབ་པའི་དཀའ་ངལ་ལེ་ཤ་ཅིག་འཕྱད་དོ་བའི་སྐབས་སུ་ཨིན། ད་ཉིནམ་གཅིག་འབདཝ་ད་ལྷས་བྱིན་རྒྱལ་པོ་གཟུགས་ཅན་སྙིང་པོ་གི་བཙུན་མོ། ད་རྒྱལ་པོ་གཟུགས་ཅན་སྙིང་པོ་ཁོ་ར་དེ་ཏེ་ད་ཁོ་ར་གི་བུ་གིས་བསད་ཡི། ཏེ་ཨིན་རུང་རྒྱལ་པོ་གཟུགས་ཅན་སྙིང་པོ་གི་བཙུན་མོ་ལུས་འཕགས་མ་དེ་དེ་གང་མ་བསད་པ་དང་མ་ཤི་བ་སྦེ་ཡོད་པས། དེའི་སྐབས་སུ་ད་རྒྱལ་པོ་གཟུགས་ཅན་སྙིང་པོ་གི་བཙུན་མོ་ལུས་འཕགས་མ་གི་ཕོ་བྲང་ལུ་ད་ཉིནམ་གཅིག་དགེ་སློང་ལྷས་བྱིན་ད་བསོད་སྙོམས་ལྷང་མ་ཏེ་དེ་སྦེ་འགྱོ་ནུག། བསོད་སྙོམས་ལྷང་མ་འགྱོཝ་ད་ལུ་ཁོ་མར་ལས་ཡར་འོངམ་ད་ལུ་ད་ལྟོ་དགེ་སློང་མ་ཨུཏྤལ་མདོག་ཅན་ཟེར་མི་ཅིག་ཡོད་ཟེར་ཁ་ཙ་ཞུཝ་མེན་ན། ཨ་ནི་དགེ་སློང་མ་ཨུཏྤལ་མདོག་ཅན་དེ་བཙུན་མོ་ལུས་འཕགས་མ་གི་ཕོ་བྲང་ལས་མར་འཐོན་ནི་དེ་ཁ་ཐུག་རྐྱབ། ད་བཙུན་མོ་ལུས་འཕགས་མ་དེ་མར་འཐོན་ཏེ་བྱོན་ཚར་བའི་གི་ཤུལ་ལས་དགེ་སློང་ལྷས་བྱིན་དེ་མར་ལས་ཡར་འོང་ནི་ཁ་ཐུག་རྐྱབ་འབདཝ་ད་ལུ་བཙུན་མོ་ལུས་འཕགས་མ་གི་སྒོ་གི་འགྲམ་ལུ་སྡོད་མི་གི་སྒོ་སྲུང་པ་དེ་ཚུ་གིས་དགེ་སློང་ལྷས་བྱིན་སྡིག་ཅན་དེ་འོང་མས་ཟེར་སླབ་ཞིནམ་ལས་སྒོ་བསྡམས་བཞག། སྒོ་བསྡམས་བཞག་སྦེ་བསོད་སྙོམས་མ་ཐོབ། བསོད་སྙོམས་མ་ཐོབ་པ་ལས་བརྟེན་ཏེ་དེ་ལས་ལྷས་བྱིན་གྱི་སེམས་ཁ་ལུ་ཨེ་ད་ཅི་ང་མར་ལས་འོངམ་ད་དགེ་སློང་མ་ཨུཏྤལ་མདོག་ཅན་ནཱ་ལས་མར་འཐོན་འགྱོ་དེས། ད་མོ་གིས་ང་ལུ་ངན་སེམས་ཅིག་ཐེ་རི་བ་རི་འབད་ནུག་ཟེར་ཙིགཔ་ཟ། ཙིགཔ་ཟཝ་ལུ་བརྟེན་ཏེ་གི་སྦེ་དེ་ལས་དེ་འཕྲོ་ལས་ར་དགེ་སློང་ཨུཏྤལ་མ་གི་མདོག་ཅན་གྱི་རྗེས་སུ་འཇུག་ཞིནམ་ལས་རྟིང་བདའ་འབག་ཞིནམ་ལས་དགེ་སློང་ཨུཏྤལ་མ་མདོག་ཅན་དེ་ཕར་ལམ་ཁ་ལུ་ནགས་ཚལ་ནང་ལུ་ཚད་མེདཔ་ཅིག་དྲངས། ཚད་མེདཔ་ཅིག་དྲངས་པ་ལུ་བརྟེན་ཏེ་ཏེ་མཐའ་མ་ལུ་ཏེ་དགེ་སློང་མ་ཨུཏྤལ་མདོག་ཅན་མོ་ར་བཞུགས་ས་གི་དབྱར་གནས་ཁང་ལུ་ལྷོད་ཞིནམ་ལས་བདུན་ཕྲག་ཁ་ཅིག་ལུ་ཡུན་རིང་མ་འགོར་བར་ཏེ་ཨ་ནཱ་ལུ་ཏེ་མྱ་ངན་ལས་འདས་དོ་ཨིན། ད་ཨ་ནི་བཟུམ་གྱི་ཏེ་ལྷས་བྱིན་གྱིས་སྡིག་པའི་གི་ལཱ་ལེ་ཤ་ཅིག་ཏེ་དེ་སྦེ་འབད་དེ་ཡོད་པས། ད་ཨ་ནི་བཟུམ་སྦེ་ད་རུང་ཚར་གཅིག་འབདཝ་ད་སངས་རྒྱས་བཅོམ་ལྡན་འདས་དང་དེའི་སློབ་མ་དེ་ཚུ་བསོད་སྙོམས་ལུ་བྱོན་པའི་སྐབས་སུ་དགེ་སློང་ལྷས་བྱིན་གྱིས་སེམས་ངན་པ་འཆང་ཞིནམ་ལས་ལམ་ལྟག་ལས་ཏེ་རྡོ་སྦོམ་ཅིག་འབོབ་རིལ་བཏང་། རྡོ་སྦོམ་ཅིག་འབོབ་རིལ་བཏངམ་ད་ལུ་ཁོ་ར་ཡང་རྡོ་གི་ཤུགས་ཀྱིས་སྦེ་ཁོ་ར་གཅིག་ཁར་སྦེ་འགྲུལ་ད། ཏེ་ཁོ་ར་གཅིག་ཁར་འགྲུལ་ད། རྡོ་དེ་སངས་རྒྱས་དང་དེའི་འཁོར་ག་ལུ་ཡང་མ་ཕོག། ཁོ་ར་ལུ་གནོད་པ་ཆེན་པོ་སྦོམ་ཅིག་དེ་སྦེ་བཀལ། གནོད་པ་སྦོམ་ཅིག་བཀལ་བ་དེ་ཏེ་སངས་རྒྱས་ཀྱིས་གཟིགས། སངས་རྒྱས་ཀྱིས་གཟིགས་ཞིནམ་ལས་ཏེ་སངས་རྒྱས་དང་འཁོར་དེ་ཚུ་གིས་ཐུག་པ་ཏེ་ཁོ་ར་གི་བཞག་ས་ནང་ལུ་ཁོ་ར་ཕར་ནམ་རྒྱུན་སྡོད་ས་གི་ས་གོ་ནང་འབག་ཞིནམ་ལས་ཏེ་སྨན་བཅོས་རིམ་གྲོ་ག་དེ་སྦེ་འབད་དེ་འབད་ས་ཅི་རུང་ཏེ་ཁོ་སྐྱོབ་མ་ཚུགས་པས། དེའི་སྐབས་སུ་སངས་རྒྱས་ལུ་ཏེ་ད་ཁོ་བློ་འགྱོད་ཆེན་པོ་ཅིག་དྲག་པོ་ཅིག་སྐྱེས། དད་པ་ཡང་ཤུགས་ཆེན་པོ་ཅིག་སྐྱེས་དོ་ཨིན། ད་ཨ་ནི་འབདཝ་ད་མཐའ་མའི་མཐའ་སྡོམ་ལུ་ཏེ་སངས་རྒྱས་བཅོམ་ལྡན་འདས་ལུ་འགྱོད་པ་ཆེན་པོ་ཅིག་དང་དད་པ་ཅིག་སྐྱེས་དོ་ཨིན་རུང་ཁོ་དེ་ནང་ལུ་ཏེ་ད་སངས་རྒྱས་ལུ་དད་པ་སྐྱེ་ཡི་སྐྱེ་འགྱོད་པ་སྐྱེ་ཡི་སྐྱེ་ར་ཏེ་ད་ལྷས་བྱིན་དེ་ཨ་ནེམ་ཅིག་སྦེ་མི་ཚེ་མཇུག་བསྡུ་སྦེ་ཡར་སོ་པས། དེ་ལས་ཨ་ནི་སྦེ་འབདཝ་ད་ལུ་དེ་ལས་སངས་རྒྱས་བཅོམ་ལྡན་འདས་ཀྱི་དགེ་སློང་ཚུ་གིས་སངས་རྒྱས་བཅོམ་ལྡན་འདས་ལུ་དྲི་བ་ཞུ་ནུག། ད་སངས་རྒྱས་བཅོམ་ལྡན་འདས་ཁྱོད་ལུ་དགེ་སློང་ལྷས་བྱིན་གྱིས་ད་ཨ་ནི་བཟུམ་གྱི་དགེ་འདུན་གྱི་སྡེ་དཀྲུགས། དེ་ལས་སེམས་ནང་ཡིད་ལུ་མ་བདེ་བ་ཐུགས་ལུ་མ་བདེ་བ་བཟོ་དགོ་མི་དེ་ག་ཅི་ལས་བརྟེན་ཏེ་ཨིན་ན་ཟེར་དྲི་བ་ཞུ་སྦེ་འབདཝ་ད་སངས་རྒྱས་ཀྱིས་ག་ཅི་གསུངས་ཡི་ཟེར་བ་ཅིན་ཧེ་མ་སྐྱེ་བ་ངའི་སྐྱེ་བ་ཧེ་མ་ལུ་སྔ་མ་གི་སྐྱེ་བ་ཅིག་ལུ་ལྷས་བྱིན་དང་འཁོར་ཁོ་གི་འཁོར་གཉིས་ཀྱི་བར་ན་ལུ་ཏེ་ང་གིས་ཨ་ནི་སྦེ་དབྱེན་བྱས་ཞིནམ་ལས་ཏེ་སེམས་མ་བདེ་བ་ལེ་ཤ་ཅིག་བཟོ་བཟོཝ་ཨིན། ཨ་ནི་འབདཝ་ལུ་བརྟེན་ཏེ་ད་རེས་ཨ་ནི་ལས་ཀྱི་རྣམ་པར་སྨིན་པ་ལྷག་མ་དེ་ཏེ་ང་ར་གི་མི་ཚེ་འདིའི་སྟེང་ལུ་ཏེ་རྣམ་པར་སྨིན་པས་ཟེར། ཏེ་ཨ་ནི་སྦེ་ལན་གསུངས་གསུངསམ་ཨིན། ཏེ་ཨ་ནི་སྦེ་ཏེ་ང་ལུ་ད་ལྟོ་ཁོ་གིས་དེ་བཟུམ་འབད་མི་དེ་ཡང་ཧེ་མ་ང་ར་སྐྱེ་བ་སྔ་མ་ཏེ་མི་གཞན་ལུ་ཏེ་ཕར་ལུ་ཏེ་གནོད་པའི་གི་ལཱ་འབདཝ་ལུ་བརྟེན་ཏེ་ག་ཅི་ལོ་ དབྱེན་བྱས་པའི་གི་ལཱ་འབདཝ་ལུ་བརྟེན་ཏེ་ཏེ་ད་རིས་ལས་ཀྱི་རྣམ་པ་དེ་ང་རའི་སྟེང་དུ་མྱོང་པས་ཟེར་ཏེ་ཨ་ནེ་སྦེ་གསུངས། ཏེ་དེ་ལས་བརྟེན་ཏེ་གི་སྦེ་དགེ་སློང་དེ་ཚུ་གིས་ཡང་ལས་ཀྱི་རྣམ་པར་སྨིན་པ་ཟེར་མི་དེ་བསམ་མི་ཁྱབ་པ། རང་གིས་ལཱ་ག་ཅི་ར་འབད་དེ་འབད་སོ་ཅི་རུང་དེ་གི་རྣམ་སྨིན་དེ་རང་གི་ཐོག་ལུ་ར་མྱོང་ནི་ཨིན་པ། ལས་རྒྱུ་འབྲས་ལུ་ཏེ་ཡིད་ཆེས་བརྟན་པོ་ཅིག་ཏེ་དེ་སྦེ་ཐོབ་ནུག་ཟེར་ཞུ་ནི་ཨིན་ལགས། ད་ཨ་ནེམ་ཅིག་གིས་ལྷས་སྦྱིན་གྱིས་ད་སངས་རྒྱས་དང་དེའི་འཁོར་གཉིས་ཀྱི་བར་ན་ལུ་ད་དབྱེན་དཀྲུགས་པའི་གི་ཟེར་ན་ཡང་འདྲ་དབྱེན་བྱས་པའི་གི་ཏེ་ད་སྟོན་པའི་གི་མཛད་རྣམ་དེ་ཏེ་རོབ་ཙམ་ཅིག་བཅུད་བསྡུས་ཏེ་གི་སྦེ་ཏེ་མར་ཞུ་ཚརཝ་ཨིན་ཟེར་ཞུ་ནི་ལགས། དེ་ལས་ཅིག་ཞུ་ནི་དེ་ད་ལྟ་མང་ཆེ་ཤོས་ཅིག་གིས་ལྷས་སྦྱིན་ལུ་ད་བདུད་སྡིག་ཅན་ཟེར་སླབ་མས། དེ་ལས་བདུད་ཟེར་དེ་སྦེ་སླབ་མས། དེ་སྦེ་ཞུ་མས། སྤྱིར་བཏང་དེ་ཞུ་མ་རུངམ་ཅིག་ཨིན། ལྷས་སྦྱིན་དེ་ལཱ་ངན་པ་ག་དེ་སྦེ་འབད་དེ་འབད་སོ་ཅི་རུང་སངས་རྒྱས་བཅོམ་ལྡན་འདས་ཀྱི་ཏེ་ད་ཨ་ཁུ་ཟེར་ན་འདྲ་ཕ་གཅིག་པའི་གི་སྤུན་ཆ་ཨིན། ད་ཨ་ནི་འབདཝ་ད་ལུ་སངས་རྒྱས་བཅོམ་ལྡན་འདས་ཀྱི་ཕ་གཅིག་མ་གཅིག་པའི་གི་སྤུན་ཆ་ཅིག་དེ་སྦེ་བདུད་ཀྱི་སྐྱེ་བ་ལེན་མི་སྲིད་པ་བཟུམ་ཅིག་ཨིན། ད་ཨ་ནི་འབདཝ་ད་ལུ་སྤྱིར་བཏང་ཁོ་གིས་ལཱ་ངན་པ་ལེ་ཤ་ཅིག་འབད་མི་དེ་ཡང་ད་ཅི་ཞུ་དོ་བཟུམ་སྦེ་སངས་རྒྱས་བཅོམ་ལྡན་འདས་ཀྱི་ཧེ་མ་སྐུའི་ཧེ་མ་ཁོ་ར་དེ་སྦེ་འབདཝ་ལུ་བརྟེན་ཏེ་ཏེ་ད་ལྟོ་ལས་ཀྱི་རྣམ་པ་དེ་སྨིན་པ་དེ་ཁོ་ར་ལུ་མྱོང་མྱོངམ་མ་གཏོགས་ཅིག་པོ་ཏེ་དགེ་སློང་ལྷས་སྦྱིན་དེ་ད་བདུད་སྡིག་ཅན་ཨིན་པའི་གི་རྒྱུ་མཚན་འདྲཝ་ཅིག་ཏེ་གནམ་མེད་ས་མེད་ཅིག་ག་ནི་ཡང་མིན་འདུག་ཟེར་མནོཝ་མས། དེ་འབད་ནི་དེ་གིས་ཏེ་ང་བཅས་ཀྱིས་བདུད་སྡིག་ཅན་དེ་ཚུ་ཏེ་ཞུ་མ་རུངམ་ཅིག་ཏེ་ཨིན་པས་ཟེར་དེ་སྦེ་མནོ་བཏང་མས་ཟེར་ཞུ་ནི་ལགས། ད་ཨ་ནེམ་ཅིག་གིས་ད་མཛད་རྣམ་19པ་དེ་མཇུག་བསྡུཝ་ཨིན། དེ་ལས་དེ་གི་འཕྲོ་དེ་མཛད་རྣམ་20པ་དེ་བདུན་ཕྲག་ཤུལ་མ་ལས་མར་རིམ་པ་བཞིན་དུ་སྦེ་ར་ཕུལ་འོང་། ཏེ་གཟིགས་ཏེ་ར་བཞུགས་གནང་ཟེར་ཞུ་ནི། ད་ཅི་ཁ་ལུ་ཏེ་རྒྱབ་སྐྱོར་གྱི་ཚུལ་གྱིས་ཏེ་གློག་བརྙན་ཐུང་ཀུ་དེ་གཞན་ལུ་སྤེལ་ཏེ་ཡང་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། བདུན་ཕྲག་ཤུལ་མ་མཇལ་འོང་ལགས།